གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུའི་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་བྱོན། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་འདི་ལ་ལེའུ་10ཐམ་པ་ཡོད་པའི་གི་གྲས་ལས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ལེའུ་དགུ་པ་ཤེས་རབ་ཀྱི་ལེའུ་ཡན་ཆད་གོང་དུ་ཞུ་ཚར་ཡི་ཟེར་ཞུ་ནི་ཨིན། ད་ད་རིས་དང་ནངས་པ་ཉིནམ་གཉིས་ཀྱི་བར་ན་ལུ་ད་ང་བཅས་ལེའུ་10པ་བསྔོ་བའི་གི་ལེའུ་འདི་ཏེ་མར་མཇུག་བསྡུ་སྦེ་ཕུལ་དགོ་པས། ད་ཁ་ཙ་ཁ་ཉིནམ་ཤེས་རབ་ཀྱི་ལེའུ་འདི་མཇུག་བསྡུ་ཚར་བའི་གི་ཤུལ་ལས་ཏེ་ད་ཉིནམ་དག་པ་ཅིག་གི་རིང་ལུ་ཟེར་ན་ཡང་འདྲ་བདུན་ཕྲག་གཅིག་གི་རིང་ལུ་ཡང་ད་བསྔོ་བ་ལེའུ་འདི་ཕུལ་མ་ཚུགས། ད་ད་རིས་དང་ནངས་པ་ཉིནམ་གཉིས་ཀྱི་ནང་འཁོད་ནང་ལུ་ཏེ་བསྔོ་བ་ལེའུ་འདི་མར་མཇུག་བསྡུ་བཞག་སྦེ་ཏེ་སྤྱོད་འཇུག་ལེའུ་ཡོངས་སུ་རྫོགས་པ་ད་མར་མཇུག་བསྡུ་ནི་ཟེར་ཞུ་དོ། ད་ལེའུ་10པ་འདི་བསྔོ་བའི་གི་ལེའུ་འདི་ཨིན། ད་བསྔོ་བའི་ལེའུ་བཤད་པ་འདི་ལུ་ཡང་བསོད་ནམས་བསྔོ་བ་དང་བཀའ་དྲིན་དྲན་པའི་ཕྱག་བྱ་བ་ཟེར། དང་པོ་འདི་ལ་ཡང་གདུལ་བྱ་གཞན་དོན་དུ་བསྔོ་བ་དང་རྩོམ་པ་པོ་རང་གི་དོན་དུ་བསྔོ་བ་དང་ཐུན་མོང་བསྟན་པའི་དོན་དུ་བསྔོ་བ་ཟེར། དང་པོ་འདི་ལ་ཡང་གཉིས། འཇིག་རྟེན་པ་རྣམས་ཀྱི་ཕན་བདེ་སྒྲུབ་པའི་ཆེད་དུ་བསྔོ་བ་དང་། འཇིག་རྟེན་ལས་འདས་པ་རྣམས་ཀྱི་གཞན་དོན་སྒྲུབ་པའི་གི་རྒྱུར་བསྔོ་བ་ཟེར། དང་པོ་འདི་ལ་ཡང་གཅིག་གི་དོན་དུ་བསྔོ་བ་དང་ཁྱད་པར་དུ་སྟོན་པ་ལ་ཞུགས་པའི་དོན་དུ་བསྔོ་བ་ཟེར། དང་པོ་འདི་ལ་ཡང་མདོར་བསྟན་པ་དང་སོ་སོའི་དོན་དུ་བསྔོ་བ་དང་ཐུན་མོང་གི་དོན་དུ་བསྔོ་བ་ཟེར། དང་པོ་འདི་ལ་ཡང་གཉིས་ཡོད་པ་ལས་དང་པོ་ཕན་པའི་དོན་དུ་བསྔོ་བ་ཟེར། གཉིས་པ་བདེ་བའི་དོན་དུ་བསྔོ་བ་ཟེར། གཉིས་ཡོད་ས་ལས་ད་དང་པོ་ཕན་པའི་དོན་དུ་བསྔོ་བ་ཟེར་མི་འདི་ཨིན། བདག་གིས་བྱང་ཆུབ་སྤྱོད་པ་ལ། འཇུག་པ་རྣམ་པར་བརྩམས་པ་ཡི། དགེ་བ་གང་དེས་འགྲོ་བ་ཀུན། བྱང་ཆུབ་སྤྱོད་ལ་འཇུག་པར་ཤོག་ཟེར། ད་སྤྱིར་བཏང་བསྔོ་བའི་གི་ལེའུ་འདི་ཏེ་ཧ་མ་གོ་ཅི་གནམ་མེད་ས་མེད་ག་ནི་མེད། དེ་འབད་ནི་དེ་གིས་དེ་གི་འགྲེལ་བཤད་འདི་ཡང་རྒྱས་ཤིང་རྒྱས་པ་གནམ་མེད་ས་མེད་ཅིག་ག་ནི་མི་ཞུ། ཏེ་མདོར་བསྡུས་སུ་བསྡུས་སུ་ཅིག་སྦེ་མར་ཞུ་ནི་ཟེར་ཞུ་དོ། བདག་གིས་བྱང་ཆུབ་སྤྱོད་པ་ལ། རྒྱལ་སྲས་ཆེན་པོ་ཞི་བ་ལྷ་བདག་གིས། བྱང་ཆུབ་སྤྱོད་པ་ལ་འཇུག་པ་ཟེར་ག་ལས་བྱང་ཆུབ་སེམས་དཔའི་གི་སྤྱོད་པ་ཕར་ཕྱིན་དྲུག་ལུ་ཡང་འཇུག་པའི་གི་སྐོར་གྱི་བསྟན་བཅོས་དེ་མར་བརྩམས་བཞག་པ། དགེ་བ་གང་དེས་འགྲོ་བ་ཀུན་ཟེར་ཨ་ནི་བརྩམས་པའི་གི་དགེ་བ་ག་ཡོད་མི་དེ་གིས་ཟེར་མི་གང་དེས་ཟེར་བ་ཅིན། འགྲོ་བ་ཀུན་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཡོད་ཚད་ཐམས་ཅད་བྱང་ཆུབ་སྤྱོད་ལ་འཇུག་པར་ཤོག་ད་འབྲས་བུ་རྫོགས་པའི་བྱང་ཆུབ་དེ་ཡི་ཐོབ་པའི་གི་རྒྱུ་ཕར་ཏུ་ཕྱིན་པ་དྲུག་ད་བྱང་ཆུབ་སྤྱོད་པ་དེ་ལུ་ཡང་འཇུག་ཚུགསཔ་ཅིག་འོང་བར་ཤོག་ཟེར། ད་གཞན་གྱི་དོན་དུ་བསྔོ་བ་ཟེར་མི་དེ་ཨ་ནི་མས། དེ་ལས་བདེ་བའི་དོན་དུ་བསྔོ་བ། ཕྱོགས་རྣམས་ཀུན་ན་ལུས་དང་སེམས། སྡུག་བསྔལ་ནད་པ་ཇི་སྙེད་པ། དེ་དག་བདག་གི་བསོད་ནམས་ཀྱིས། བདེ་དགའ་རྒྱ་མཚོ་ཐོབ་པར་ཤོག་ད་ཕྱོགས་རྣམས་ཀུན་ན་ཟེར་ག་ལས་ཕྱོགས་བཅུ་ན་བཞུགས་པའི་གི་ད་སེམས་ཅན་ཐམས་ཅད་དེ་བཟུམ་སྦེ་གི་སྡུག་བསྔལ་ནད་པ་ཇི་སྙེད་པ། ད་ལུས་དང་སེམས་ལུ་ཡང་སྡུག་བསྔལ་དང་དེ་བཟུམ་སྦེ་གི་ན་ནི་ཚ་ནི་ལ་སོགས་པ་ག་དེམ་ཅིག་ཡོདཔ་སྨོ། དེ་ཚུ་ག་ར་ཞི་བ་ལྷ་བདག་གི་བསོད་ནམས་ཀྱིས་འབད་ཞིནམ་ལས་བདེ་དགའ་རྒྱ་མཚོ་ཐོབ་པར་ཤོག་ཟེར་བ་ཅིན་བདེ་བ་དང་དགའ་སྐྱིད་མཐའ་ཡས་མེད་པ་རྒྱ་མཚོ་བཟུམ་སྦེ་ཐོབ་ཚུགསཔ་ཅིག་འོང་བར་ཤོག་ཟེར་ད་དེ་སྦེ་གསུངསམ་མས། དོན་དག་རྡོག་རྡོག་ག་དེ་གསུངསམ་སྨོ། ཕྱོགས་བཅུ་ན་བཞུགས་པའི་གི་སེམས་ཅན་ཐམས་ཅད་ལུས་དང་སེམས་ལུ་ཡང་སྡུག་བསྔལ་དང་དཀའ་ངལ་ག་དེམ་ཅིག་ཡོད་དེ་གི་འབད་ས་ཅི་རུང་དེ་ཚུ་ག་ར་ཞི་བ་ལྷ་བདག་གི་བསོད་ནམས་ཀྱི་མཐུ་དང་ནུས་པ་ལ་བརྟེན་ནས་བདེ་བ་དང་དགའ་སྐྱིད་ལུས་བདེ་བ་སེམས་དགའ་བ་ད་ཨ་ནི་བཟུམ་གྱི་རྒྱ་མཚོ་ལྟ་བུ་ཅིག་ཐོབ་ཐུབ་པར་ཤོག་ཡོང་བར་ཤོག་ཟེར། དེ་དག་འཁོར་བ་ཇི་སྲིད་དུ། ནམ་ཡང་དེ་ལས་ཉམས་མ་གྱུར། འགྲོ་བས་བྱང་ཆུབ་སེམས་དཔའ་ཡི། བདེ་བ་རྒྱུན་མི་འཆད་ཐོབ་ཤོག་ཟེར་ག་ལས། ད་ཨ་ནི་ཕྱོགས་རྣམས་ཀུན་ན་བཞུགས་པའི་གི་སེམས་ཅན་འདི་ཚུ་ཟེར། འཁོར་བ་ཇི་སྲིད་དུ་ཟེར་ག་ལས་འཁོར་བ་མ་སྟོངས་ཀྱི་བར་གྱི་དུས་ཇི་སྲིད་དུ། ནམ་ཡང་དེ་ལས་ཉམས་མ་གྱུར། དུས་ནམ་ཡང་བདེ་བ་ཐོབ་པ་དེ་ལས་མ་ ཉམས་མ་བཅུག་པ་ཅིག་འོང་བར་ཤོག་ཟེར། འགྲོ་བས་བྱང་ཆུབ་སེམས་དཔའ་ཡི་ཟེར་ག་ལས་ད་འགྲོ་བ་སེམས་ཅན་འགྲོ་བ་བྱང་ཆུབ་སེམས་དཔའ་ཡི་ཟེར་འགྲོ་བའི་གི་བྱང་ཆུབ་སེམས་དཔའ་ཐམས་ཅད་ཀྱི་བདེ་བ་རྒྱུན་མི་འཆད་པ་ཅིག་ཐོབ་ཐུབ་པ་ཅིག་ཡོང་བར་ཤོག། འགྲོ་བས་ཟེར་བ་ཅིན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་བྱང་ཆུབ་སེམས་དཔའི་གི་བདེ་བ་རྒྱུན་མི་འཆད་པ་ཐོབ་ཐུབ་ཅིག་ཡོང་བར་ཤོག་ཟེར། ད་ནི་མེད། དེ་ལས་ད་གཉིས་པ་སོ་སོའི་དོན་དུ་བསྔོ་བ་ཟེར། དེ་ལུ་ཡང་ངན་འགྲོ་དང་བདེ་འགྲོ་གི་དོན་དུ་བསྔོ་བ་ཟེར། དང་པོ་དེ་ལ་ཡང་དམྱལ་བ་ཡི་དྭགས་དུད་འགྲོ་གསུམ་གྱི་ཆེད་དུ་བསྔོ་བ། ད་དང་པོ་དམྱལ་བའི་གི་ཆེད་དུ་བསྔོ་བ། དེ་ལུ་ཡང་སྡུག་བསྔལ་རང་ཞི་བ་དང་གཞན་གྱི་མཐུ་ཡིས་ཞི་བར་སྨོན་པ་ཟེར། དང་པོ་དེ་ལ་མདོར་བསྟན་པ་དང་རྒྱས་པར་བཤད་པ་གཉིས་འདུག། དང་པོ་ནི། འཇིག་རྟེན་ཁམས་ན་དམྱལ་བ་དག། གང་དག་ཇི་སྙེད་ཡོད་པ་ན། དེ་དག་ཏུ་ནི་ལུས་ཅན་རྣམས། བདེ་ཅན་བདེ་བས་དགའ་བར་ཤོག་ཟེར། ད་འཇིག་རྟེན་གྱི་ཁམས་འདི་ནང་ལུ་དམྱལ་བ་གི་སེམས་ཅན་ག་དེམ་ཅིག་ཡོད་དེ་གི་འབད་སོ་ཅི་རུང་དེ་ཚུ་ཡང་ག་ར་དེ་ཚུ་གི་སེམས་ཅན་ཡོད་ཚད་ཐམས་ཅད་བདེ་ཅན་བདེ་བས་དགའ་བར་ཤོག་ཟེར་བ་ཅིན་བདེ་བ་ཡོད་ཚད་ཐམས་ཅད་ཐོབ་ཞིནམ་ལས་བདེ་བ་གི་སེམས་དགའ་བ་ཐོབ་ཚུགསཔ་ཅིག་འོང་བར་ཤོག་ཟེར་གསུངས་མས། མདོར་ན་འཇིག་རྟེན་གྱི་ཁམས་ནང་ལུ་དམྱལ་བའི་གི་ཁམས་ད་ང་བཅས་འཇིག་རྟེན་ཁམས་ནང་ལུ་ད་དམྱལ་བ་ཡི་དྭགས་དུད་འགྲོ་སོགས་ནང་ལུ་དམྱལ་བའི་གི་ཁམས་ནང་ལུ་ཡོད་པའི་གི་སེམས་ཅན་དེ་ཚུ་གིས་ཡང་བདེ་བ་ཐོབ་ཚུགསཔ་ཅིག་འོང་བར་ཤོག་ཟེར། ད་མདོར་བསྟན་པ། ད་རྒྱས་པར་བཤད་པ། གྲང་བའི་ཉམ་ཐག་དྲོ་ཐོབ་ཤོག་ཟེར་ག་ལས། ད་ང་བཅས་དམྱལ་ཁམས་འདི་ལུ་ཡང་དམྱལ་ཁམས་18ཟེར། ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཟེར་བརྩི་ནི་ཡོད། ད་ནི་གྲང་བའི་ཉམ་ཐག་དྲོ་ཐོབ་ཤོག། ད་ལྟ་གྲང་དམྱལ་བརྒྱད་ཟེར་བརྩི་ནི་ཡོད། ད་ནི་གྲང་དམྱལ་བརྒྱད་ཀྱི་སྡུག་བསྔལ་མྱོང་སྡོད་མི་དེ་ཚུ་གིས་ཡང་དྲོ་ཐོབ་ཤོག་ཟེར་ག་ལས། ད་མ་སྦྱངས་པ་འབད་ཞིནམ་ལས་དྲོད་ཚ་ཏོག་ཏོ་དེ་ཐོབ་ཚུགསཔ་ཅིག་འོང་བར་ཤོག་གསུངས་མས། བྱང་ཆུབ་སེམས་དཔའི་སྤྲིན་ཆེན་ལས། བྱུང་བའི་ཆུ་བོ་མཐའ་ཡས་ཀྱིས། ཚ་བའི་ཉམ་ཐག་བསིལ་བར་ཤོག་ཟེར། ད་ཚ་དམྱལ་བརྒྱད་ཀྱི་ནང་ན་ལུ་སྡོད་མི་གི་སེམས་ཅན་དེ་ཚུ་ལུ་བསྔོ་བ་བསྔོཝ་མས། བྱང་ཆུབ་སེམས་དཔའི་སྤྲིན་ཆེན་ལས་བྱུང་བའི་ཟེར་ག་ལས། ད་བྱང་ཆུབ་ཀྱི་སེམས། བྱང་ཆུབ་ཀྱི་སེམས་དེ་ཕར་སྤྲིན་པའི་གི་གཟུགས་སུ་གྱུར། ཨ་ནི་སྤྲིན་པ་དེ་ལས་བྱུང་བའི་གི་ཆརཔ། ཨ་ནི་ཆུ། ད་ཨ་ནི་དེ་གིས་ཚ་བའི་ཉམ་ཐག་བསིལ་བར་ཤོག་ཟེར་ག་ལས། དེ་མ་གནམ་མེད་ས་མེད་ཚ་བའི་སྡུག་བསྔལ་མྱོང་སྡོད་པ་དེ་ཚུ་ཡང་མ་བསིལ་བའི་གི་རང་བཞིན་ཅིག་ལུ་གྱུར་ཞིནམ་ལས་དེ་ད་ཚ་བའི་གི་སྡུག་བསྔལ་དེ་སེལ་ཚུགསཔ་ཅིག་འོང་བར་ཤོག་གསུངས་མས། དཔེར་ན་ང་བཅས་གནམ་བྱཱར་གནམ་མེད་ས་མེད་ཚེབ་ཚ་སྡོདཔ་ད་ལུ་དེ་ད་ཆརཔ་ཅིག་རྐྱབ་པ་ཅིན་དེ་ས་དེ་ཚུ་ག་ར་བསིལ་ཏོག་ཏོ་གྱུར་ཞིནམ་ལས་དེ་ད་ག་ཅི་ལོ་ཚ་བའི་གི་སྡུག་བསྔལ་དེ་སེལ་ཚུགསཔ་ཅིག་འོང་ནི་ཡོདཔ་སྨོ། ད་ཨ་ནི་བཟུམ་སྦེ་ད་མ་ཚ་དམྱལ་བརྒྱད་ཀྱི་ནང་ན་ལུ་མྱོང་སྟེ་ཡོད་པའི་གི་སེམས་ཅན་དེ་ཚུ་ད་བྱང་ཆུབ་སེམས་ཀྱི་སྤྲིན་ཆེན་པོ་དེ་ལས་བྱུང་བའི་གི་ཆུ་མཐའ་ཡས་མེད་པ་དེ་གིས་ད་ཚ་བའི་སྡུག་བསྔལ་ཡོད་ཚད་ཐམས་ཅད་སེལ་ཚུགསཔ་ཅིག་འོང་བར་ཤོག་ཟེར་གསུངས་མས། རལ་གྲི་ལོ་མའི་ནགས་ཚལ་ཡང་། དེ་ལ་དགའ་ཚལ་སྡུག་གུར་ཤོག། ད་ང་བཅས་རལ་གྲི་ལོ་མའི་ནགས་ཚལ་ཟེར་ག་ལས་ད་ལྟ་ག་ཅི་ལོ་དམྱལ་ཁམས་ཀྱི་ནང་ན་ལུ་ད་ཤལ་མ་ལི་གི་སྡོང་པོ་ཟེར་མི་གི་ནགས་ཚལ་ཅིག་ཡོད། ད་ཨ་ནི་ནང་ན་ལུ་ད་རལ་གྲི་ལོ་མའི་ནགས་ཚལ། ད་ནགས་ཚལ་ཡོད། ནགས་ཚལ་དེ་ཚུ་ཡང་ང་བཅས་ཀྱི་ད་ལྟ་ཤིང་གི་ནགས་ཚལ་མེན་པར་འབད་ཞིནམ་ལས་དེ་ད་ཕར་གྱི་ཅུ་ལ་སོགས་པའི་གི་ལོ་མ་ཡོད་པའི་གི་ནགས་ཚལ་ཨ་ནི་ཡོད་དོ་མས། དེ་ལ་ཡང་དགའ་ཚལ་སྡུག་གུར་ཤོག། ཨ་ནི་དེ་ཚུ་ལུ་ཡང་དགའ་བའི་གི་ཚལ་ཟེར་བ་ཅིན་ད་དགའ་ཏོག་ཏོ་གི་ཉམས་དགའ་བའི་གི་ལྡུམ་ར། ང་བཅས་ཨིང་སྐད་ནང་འབད་བ་ཅིན་པཱརཀ་ཟེར་མི་གླིང་ག། ད་ཨ་ནི་བཟུམ་ཅིག་ལུ་ཡང་འགྱུར་ཚུགསཔ་ཅིག་འོང་བར་ཤོག། ཤལ་མ་ལི་ཡི་སྡོང་པོ་དང་། དཔག་བསམ་ཤིང་དུ་འཁྲུངས་པར་ཤོག། ད་ཤལ་མ་ལི་གི་སྡོང་པོ་ཟེར་མི་དེ་ད་ཤིང་གི་མིང་ཅིག་མས། ད་ཨ་ནི་ཤིང་དེ་ང་བཅས་ཀྱི་ཤིང་བཟུམ་སྦེ་མེན་པར་འབད་ཞིནམ་ལས་ད་ད་ཅི་ཞུ་དོ་བཟུམ་སྦེ་རལ་གྲི་ལོ་མའི་གི་ལོ་མ་དང་ལྡན་པའི་གི་སྡོང་པོ་ད་ཨ་ནི་ཡོད་དོ་མས། ཨ་ནི་སྡོང་པོ་དེ་ཚུ་ལུ་ཡང་དཔག་བསམ་ཤིང་དུ་འཁྲུངས་པར་ཤོག་ཟེར་ང་ད་དཔག་བསམ་གྱི་ཤིང་རང་གི་རེ་བ་ཐམས་ཅད་འགྲུབ་ཚུགས་པའི་གི་དཔག་བསམ་གྱི་ཤིང་ད་ཨ་ནི་བཟུམ་དུ་འཁྲུངས་པར་ཤོག་ཟེར། མཐིང་རིལ་ངུར་པ་དག་དང་ངང་པ་དང་། ཞེས་སོགས་སྐད་གཉིས་འབྱིན་པའི་རྫས་གྱུར་ཅིག། ད་མཐིང་རིལ་ངུར་པ་དག་དང་ངང་པ། མཐིང་རིལ་ངུར་པ་ཟེར་ག་ལས་དེ་ད་དམྱལ་བའི་གི་ཁམས་ཅིག་གི་མིང་ཨིན། ཨ་ནི་དེ་ཚུ་གི་ནང་ན་ལུ་ཡང་བྱ་ངང་པ་དེ་ཚུ་གིས་གཞས་འཁྲབ། དེ་ལས་སྐད་ཧན་ཏོང་ཏོ་སྦེ་བྱིན་ཞིནམ་ལས་དེ་ད་ཨ་ནི་དམྱལ་ཁམས་མཐིང་རིལ་ངུར་པ་དེ་ཚུ་ཡང་མཛེས་ཏོག་ཏོ་འཇའ་ཆི་ཆི་ད་ཨ་ནི་སྦེ་འགྱུར་ཚུགསཔ་ཅིག་འོང་བར་ཤོག་ཟེར་མས། པདྨ་དྲི་བསུང་ཆེ་ལྡན་མཚོ་དག་གིས། དམྱལ་བའི་ས་ཆ་དག་ནི་ཉམས་དགར་ཤོག་ཟེར་ག་ལས་ད་གནམ་མེད་ས་མེད་ཀྱི་དྲི་མ་ཞིམ་པོ་དང་ལྡན་པའི་གི་ད་དྲི་བསུང་དང་ལྡན་པའི་གི་མཚོ་དེ་ཚུ་གིས་སྦེ་ དེ་ལས་དམྱལ་བའི་གི་ས་ཆ་ཡོད་ཚད་ཐམས་ཅད་ཉམས་དགའ་བའི་གི་ས་ཆ་ཅིག་ལུ་འགྱུར་ཚུགསཔ་ཅིག་འོང་བར་ཤོག། སོལ་ཕུང་འདི་ཡང་རིན་ཆེན་ཕུང་པོར་འགྱུར། སོལ་ཕུང་ཟེར་བ་ཅིན་ད་ལྟ་ང་བཅས་གོ་ཐལ་དེ་སླབ་ཨིན། ད་ཨ་ནི་དམྱལ་ཁམས་ཀྱི་ནང་ན་ལུ་ཡོད་པའི་གི་ད་ལྟ་སོལ་ཕུང་ད་གོ་ཐལ་གྱི་གནས་དེ་ཚུ་ག་ར་ནོར་བུ་རིན་ཆེན་གྱི་ཕུང་པོ་ལུ་འགྱུར་ཚུགསཔ་ཅིག་འོང་བར་ཤོག། ལྕགས་བསྲེགས་ས་གཞི་ཤེལ་གྱི་ས་གཞི་བསྟར་བར་ཤོག། དེ་ལས་མར་དམྱལ་ཁམས་ཀྱི་ནང་ན་ལུ་ཡོད་པའི་གི་ལྕགས། ཨ་ནི་ལྕགས་དེ་མར་མེ་བཏང་སྟེ་བཞག་སྟེ་ཡོད་པའི་གི་ས་གཞི་དེ་ཚུ་ག་ར་ཤེལ་གྱི་ས་གཞི་བཟུམ་ཅིག་ལུ་ཕར་ཁོད་སྙོམས་པ་བསིལ་བ་བདེ་ཏོག་ཏོ་དགའ་ཏོག་ཏོ་མཛེས་ཏོག་ཏོ་འཇའ་ཆི་ཆི་ཅིག་ལུ་འགྱུར་ཚུགསཔ་ཅིག་འོང་བར་ཤོག། བསྡུས་འཇོམས་རི་བོ་རྣམས་ཀྱང་མཆོད་པ་ཡི། གཞལ་མེད་ཁང་དུ་གྱུར་ཏེ་བདེ་དང་བདེ་གཤེགས་རྣམས་ཀྱིས་གང་བར་ཤོག། ད་བསྡུས་འཇོམས་རི་བོ་ཟེར་ག་ལས་ད་ལ་སྦོམ་གཉིས་ཡོད་ཟེར་མས། ལ་སྦོམ་སྦོམ་གཉིས་ཡོད། ད་ཨ་ནི་གི་བར་ན་ལུ་བཙུགས་ཞིནམ་ལས་ཏེ་ང་བཅས་ད་ལ་གཉིས་དེ་ཨ་ནི་སྦེ་དུང་ཁ་རྐྱབ་ཞིནམ་ལས་ཏེ་ང་བཅས་སྡུག་བསྔལ་མྱོང་ནི་ཡོད་ཟེར་མས། ད་ཨ་ནི་བསྡུས་འཇོམས་རི་བོ་དེ་ཚུ་ཡང་གནམ་མེད་ས་མེད་ཀྱི་མཆོད་པ་རྣམ་པ་སྣ་ཚོགས་བཤམས། དེ་ལས་གཞལ་ཁང་དུ་གྱུར། དེ་ལས་ཨ་ནི་གི་ནང་ན་ལུ་ཡང་དེ་ལས་བདེ་བར་གཤེགས་པའི་གི་སྲས་སངས་རྒྱས་བཅོམ་ལྡན་འདས་དེ་ཚུ་སངས་རྒྱས་བཅོམ་ལྡན་འདས་དང་དེ་ལས་བདེ་བར་གཤེགས་པའི་གི་སྲས་བྱང་ཆུབ་སེམས་དཔའ་དེ་ཚུ་གིས་གང་ཞིནམ་ལས་ཏེ་ཨ་ནི་སྦེ་འགྱུར་ཚུགསཔ་ཅིག་འོང་བར་ཤོག་གསུངས་མས། དྭངས་མ་མེ་དང་རྡོ་བསྲེགས་པ་དང་། མཚོན་གྱི་ཆར་པ་དང་། དེ་ནས་བཟུང་སྟེ་མེ་ཏོག་ཆར་པར་གྱུར་ཟེར་ག་ལས་དེ་ལས་མར་དམྱལ་ཁམས་ཀྱི་ནང་ན་ལུ་ཡོད་པའི་ཨ་ནི་དམྱལ་ཁམས་ཀྱི་མེ་ཡི་དྭངས་མ། ད་མེ་ཡི་དྭངས་མ་ཟེར་བ་ཅིན་དཔེར་ན་ང་བཅས་ཤིང་འདི་ཚུ་མེ་འཚིག་འོངམ་ད་ལུ་ད་ཨ་ནཱ་ལས་ཡར་ག་ཅི་སྨོ་ཤིང་མེ་ཏོག་ག་ཅི་ལོ་མེ་གི་དྭངས་མ་ཟེར་ཏེ་ད་ཨ་ནི་སྦེ་ཡར་འཕུར་འགྱོཝ་ད་ལུ་ཏེ་ད་དཀརཔོ་བཟུམ་སྦེ་ཐལ་ལ་ཅིག་འོང་ནི་འདུག་པ། ཨ་ནི་འདི་ཚུ་སླབ་པས། དྭངས་མ་མེ་དང་རྡོ་བསྲེགས་པ་དང་། ད་དྭངས་མ་མེ་དང་དེ་ལས་རྡོ་མེ་བཏང་བཏངམ་དང་དེ་ལས་མཚོན་ཆ་གི་ཆར་པ་ད་རེ་གྱི་ཅུ་དང་སྟ་རེ་ལ་སོགས་པའི་གི་མཚོན་ཆ་གི་ཆརཔ་བཟུམ་སྦེ་མར་འབབ་སྟེ་ཡོད་མི་དེ་ཚུ་ཡང་དེ་ནས་བཟུང་སྟེ་མེ་ཏོག་ཆར་པར་གྱུར་ཟེར་དུས་དེ་ནས་བཟུང་སྟེ་མེ་ཏོག་གི་ཆརཔ་ལུ་ཡང་འགྱུར་ཚུགསཔ་ཅིག་འོང་བར་ཤོག། ད་མར་དམྱལ་བའི་ཁམས་ནང་ལུ་འབདཝ་ད་ལུ་ཏེ་ད་ཚ་དམྱལ་ནང་བཟུམ་ཅིག་འབད་བ་ཅིན་དེ་ལས་ད་ནམ་ར་འབད་རུང་ནམ་མཁའ་ལས་མར་ག་ཅི་ལོ་མེ་གི་དྭངས་མ་འབབ། དེ་ལས་མར་ས་གཞི་འདི་ཚུ་ག་ར་མེ་གིས་འཚིག། དེ་ལས་ཡར་ལས་མར་མཚོན་ཆ་གི་ཆར་པ་བཟུམ་སྦེ་མར་འབབ། ད་ཨ་ནི་བཟུམ་ཡོད་མི་འདི་ཚུ་ག་ར་དུས་དེ་ནས་བཟུང་སྟེ་མེ་ཏོག་གི་ཆརཔ་ལུ་འགྱུར་ཚུགསཔ་ཅིག་འོང་བར་ཤོག་ཟེར། ཕན་ཚུན་གཅིག་ལ་གཅིག་གིས་མཚོན་བརྡེག་པ། དེ་ཡང་ནི། དེ་ནས་རྩེ་མོར་འཆི་བའི་ཆེད་དུ་མེ་ཏོག་འཕེན་པར་ཤོག། ད་དམྱལ་བའི་གི་ཁམས་ནང་ལུ་ཡང་དམྱལ་བའི་ཁམས་ཀྱི་སེམས་ཅན་འདི་ཚུ་ཡང་ཕན་ཚུན་གཅིག་གིས་གཅིག་ལུ་ཡང་གྱི་ཅུ་དང་སྟ་རེ་ལ་སོགས་པའི་གི་གཏུབ་ཟམ་ད་ཨ་ནི་སྦེ་འབད་དོ་ཡོད་མས། ད་ཨ་ནི་འབད་མི་འདི་ཚུ་དུས་དེ་ནས་བཟུང་སྟེ་དེ་ལས་ད་རྩེད་མོ་རྩེ་བའི་ཆེད་དུ་ལུ་ང་བཅས་རྩེདམོ་རྩེ་བའི་གི་ཆེད་དུ་ལུ་ཡང་གཅིག་གིས་གཅིག་ལུ་ཡང་མེ་ཏོག་ཕར་དང་ཚུར་གཡུག་སྟེ་ད་ཨ་ནི་སྦེ་འཕེན་ཚུགསཔ་ཅིག་འོང་བར་ཤོག་ཟེར། ཆུ་བོ་རབ་མེད་མེ་དང་འདྲ་བའི་ནང་དུ་བྱིང་བ་དང་། ཤ་ཕུང་ཚིག་ནས་ཞི་བར་གྱུར་ཏེ། རུས་གོང་མེ་ཏོག་ཀུན་ཏེ་མདོག་དང་དཀར་པོར་གྱུར་པ་ན། བདག་གི་དགེ་བའི་སྟོབས་ཀྱིས་ལྷ་ཡི་ལུས་ཐོབ་ནས། ལྷ་མོ་རྣམས་དང་ལྷན་ཅིག་བདག་གིས་འབབ་པར་གནས་པར་ཤོག་ཟེར་ག་ལས། ད་གནམ་མེད་ས་མེད་ཀྱི་ཆུ་བོ་རབ་མེད་ཟེར་བ་ཅིན་གནམ་མེད་ས་མེད་ཀྱི་ཆུ་སྦོམ། ད་རབ་མེད་ཟེར་བ་ཅིན་ཏེ་འདི་ནང་ལུ་ཕར་ཟམ་པ་མེད་པའི་གི་ཆུ། ཨ་ནི་དེ་ལས་ནང་ན་ལུ་མར་ཐིམ། ཏེ་ཨ་ནཱ་ནང་ལུ་ལྷུང་སྟེ་གི་འབད་ཞིནམ་ལས་དེ་ལས་ད་ཨ་ནི་ག་ཅི་ལོ་ཆུ་དེ་ཡང་ཆུ་ཚ་ཏོམ། ཏེ་ཨ་ནི་འདི་ཚུ་གིས་རང་གི་ཤ་ཁྲག་གི་ཕུང་པོ་འདི་ཚུ་ག་ར་ཚིག། དེ་ལས་ཤ་འདི་ཚུ་ཕར་ཞིག། དེ་ལས་ང་བཅས་ཀྱི་རུས་པའི་གི་གོང་བུ་འདི་ཡང་མེ་ཏོག་ཀུ་མུ་ད་བཟུམ་སྦེ་ཁ་དོག་དཀར་དཀར་སྦེ་གྱུར། ཏེ་མེ་ཏོག་ཀུ་མུ་ད་ཟེར་མི་འདི་ཁ་དོག་དཀར་སྦེ་ཡོད་པས། ཏེ་ང་བཅས་ཀྱི་རུས་པ་འདི་ཚུ་མར་ཆུ་ཚ་ཏོམ་ནང་ལུ་ཁུ་ཧུ་དེ་གི་སྦེ་ཚིག་འོངམ་ད་ལུ་ཏེ་རུ་ཏོ་འདི་ཚུ་དཀར་སྦེ་གྱུར་ནི་ཡོད་དོ་འདྲཝ། ཨ་ནི་ཀུ་མུ་ད་གི་མདོག་ལྟར་ཁ་དོག་དཀར་པོ་གྱུར་པ་ཁ་དོག་དཀར་པོ་གྱུར་མི་འདི་ཚུ་ཡང་བདག་གི་དགེ་བའི་སྟོབས་ཀྱིས་ཟེར་ཞི་བ་ལྷ་བདག་གིས་ད་བྱང་ཆུབ་སེམས་དཔའི་གི་སྤྱོད་པ་ལ་འཇུག་པ་གཞུང་ཤེས་པའི་གི་དགེ་བའི་གི་སྟོབས་ཀྱིས་འབད་ཞིནམ་ལས་དེ་ཚུ་ག་ར་ལྷ་ཡི་ལུས་རྟེན་ཐོབ་ཞིནམ་ལས་དེ་ལས་ལྷ་མོ་རྣམས་དང་ལྷན་ཅིག་བདག་གིས་འབབ་པར་ཤོག་ཟེར་ག་ལས། ད་ལྷ་མོ་མཛེས་ཏོག་ཏོ་འཇའ་ཆི་ཆི་ཡིད་དུ་འོང་བ་ཨ་ནི་འདི་ཚུ་དང་གཅིག་ཁར་ལུ་སྡོད་ཞིནམ་ལས་དགའ་མགུར་ལོངས་སུ་སྤྱོད་པའི་གི་ད་དུས་སྐབས་གནས་སྐབས་དེ་ཚུ་ཤར་ཚུགསཔ་ཅིག་འོང་བར་ཤོག་ཟེར། ད་ཨ་ནི་ད་དེ་ག་ཅི་སྨོ། དམྱལ་བའི་གི་ཆེད་དུ་ལུ་ཡང་སྡུག་བསྔལ་རང་ཞི་བ་ཟེར་མི་འདི་ཨིན་པས། དེ་ལས་ད་གཞན་གྱི་མཐུ་ཡིས་ཞི་བར་སྨོན་པ་ཟེར། ད་གཞན་གྱི་མཐུ་ཡིས་ཞི་བར་སྨོན་པ་ཟེར་བ་ལས་ད་ལྟ་ང་བཅས་འཇམ་པའི་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་དེ་ཚུ་གི་མཐུ་དང་ནུས་པ་ལ་བརྟེན་ཏེ་གི་སྦེ་ད་དམྱལ་བའི་གི་ཁམས་འདི་ན་ཡོད་པའི་གི་སྡུག་བསྔལ་དེ་ཚུ་ཕར་ཞི་བའི་གི་དོན་དུ་ལུ་ཡང་ཏེ་བསྔོ་བ་སྨོན་ནི་ཨིན་གསུངས་མས། ཅི་ཕྱིར་འདིར་ནི་གཤིན་རྗེའི་མེ་དང་མཁའ་དང་བྱ་རྒོད་མི་བཟད་རྣམས་སྐྲག་བྱེད། ཀུན་ནས་མུན་སེལ་དེ་དགའ་སྐྱེད་པའི་མཐུ་བཟང་འདི་ཀོ་སུ་ཡི་མཐུ་སྙམ་སྟེ། གྱེན་དུ་བལྟས་ན་ནམ་མཁའི་དཀྱིལ་ན་ཕྱག་ན་རྡོ་རྗེ་འབར་བ་བཞུགས་མཐོང་ནས། རབ་ཏུ་དགའ་བའི་ཤུགས་ཀྱིས་སྡིག་དང་བྲལ་ནས་དེ་དང་ལྷན་ཅིག་འགྲོགས་པར་ཤོག། ད་ཨ་ནི་ཕྱག་ན་རྡོ་རྗེ་ལུ་ཡ། ད་ཕྱག་ན་རྡོ་རྗེ་གི་མཐུ་དང་ནུས་པ་ལ་བརྟེན་ཏེ་གི་ཏེ་དམྱལ་བའི་ཁམས་ཀྱི་སྡུག་བསྔལ་ཐམས་ཅད་ཞི་བའི་གི་ཆེད་དུ་ལུ་ཡ། ད་བསྔོ་སྨོན་བཟུམ་ཅིག་སྦེ་གནངམ་མས། ཅི་ཕྱིར་འདིར་ནི་གཤིན་རྗེའི་མེ་དང་མཁའ་དང་བྱ་རྒོད་མི་བཟད་རྣམས་སྐྲག་བྱེད་ཟེར་ག་ལས་ག་ཅི་སྦེ་ད་རེས་འདི་ནང་ལུ་གཤིན་རྗེའི་མེ་དང་ཟེར་བ་ཅིན་གཤིན་རྗེ་ལས་མཁན་འདི་ཚུ་ཨིན། མཁའ་དང་ཟེར་བ་ཅིན་བྱ་ཁྭ་ཏ། བྱ་རྒོད་ཟེར་བ་ཅིན་ད་ཝལ་ཅར་ཟེར་མི་འདི་ཚུ། ཏེ་ཨ་ནི་འདི་ཚུ་འདྲོག་སི་སི་ཡོད་མི་འདི་ཚུ་ཡང་འདྲོག་སྟེ་གི་སྦེ་ཁོང་ཚུ་ཡང་གནམ་མེད་ས་མེད་ཀྱི་ད་ལྟོ་ང་བཅས་ཀྱི་མིག་ཏོ་གི་ཧ་ལུ་ཡང་གཤིན་རྗེ་ལས་མཁན་སྟག་གདོང་སྦྲུལ་གདོང་སེང་གདོང་མ་འདི་ཚུ་འདྲོག་སི་སི་ཡོད་མི་འདི་ཚུ་ཡང་ཏེ་ཁོང་ཚུ་ཡང་འདྲོག་སྟེ་གི་སྡོད། དེ་ལས་ཀུན་ནས་མུན་སེལ། ཕྱོགས་ཀུན་ནས་མུན་པ་ཡོད་ཚད་ཐམས་ཅད་སེལ། བདེ་དགའ་སྐྱེད་པའི་མཐུ་བཟང་བདེ་བ་དང་། ལུས་བདེ་བ་སེམས་དགའ་བ་སྐྱེད་མི་དེ། མཐུ་བཟང་འདི་ཀོ་སུ་ཡི་མཐུ་སྙམ་སྟེ། ཨ་ནི་གི་མཐུ་བཟང་པོ་མཐུ་དང་ནུས་པ་བཟང་པོ་དེ་ག་གི་ག་ཟེར་མི་གི་མཐུ་དང་ནུས་པ་ཨིན་ན་ཟེར་མནོ་བསམ་བཏང་ཞིནམ་ལས་གྱེན་དུ་བལྟས་ན་ནམ་མཁའི་དཀྱིལ་ན་ཟེར་ག་ལས་ཏེ་ཨ་ནི་སྦེ་ཡར་བལྟ་འོངམ་ད་ལུ་ནམ་མཁའི་གི་དབུས་སུ་ཕྱག་ན་རྡོ་རྗེ་འབར་བ་བཞུགས་མཐོང་ནས། ཕྱག་ན་རྡོ་རྗེ་མེ་ལྟར་འབར་བ་དེ་བཞུགས་ཡོད་པ་མཐོང་ཞིནམ་ལས་རབ་ཏུ་དགའ་བའི་ཤུགས་ཀྱིས་ཟེར། ཏེ་གནམ་མེད་ས་མེད་སེམས་དགའ་བའི་ཤུགས་ཀྱིས་སྦེ་སྡིག་དང་བྲལ་ནས་ཟེར་བ་སྡིག་པའི་གི་སེམས་དང་བྲལ། སྡུག་བསྔལ་དང་བྲལ་ཞིནམ་ལས་དེ་དང་ལྷན་ཅིག་འགྲོགས་པར་ཤོག། ཕྱག་ན་རྡོ་རྗེ་དེ་དང་གཅིག་ཁར་སྦེ་སྡོད་ཚུགསཔ་ཅིག་གཅིག་ཁར་སྦེ་གནས་ཚུགསཔ་ཅིག་འོང་བར་ཤོག་ཟེར་སྨོན་ལམ་བཏབ་མས། ད་ཨ་ནཱ་ལས་ཕར་སྤྱན་རས་གཟིགས་ལུ་ཨིན་པས། ད་མེ་ཏོག་ཆར་པ་སྤོས་ཆུ་དང་འདྲེས་བབས་པ་ཡིས། དམྱལ་བའི་མེ་དག་ཆེས་ཆེར་གསོད་པར་མཐོང་གྱུར་ནས། གློ་བུར་བདེ་བས་ཚིམ་པ་འདི་ཅི་བསམ་པ་དང་། སེམས་ཅན་རྣམས་ཀྱིས་ཕྱག་ན་པདྨོ་མཐོང་བར་ཤོག་ཟེར། ཨ་ནཱ་ད་འཕགས་པ་སྤྱན་རས་གཟིགས་ལུ་ཡང་ད་གཅིག་ཁར་སྦེ། མེ་ཏོག་ཆར་པ་སྤོས་ཆུ་དང་འདྲེས་བབས་པ་ཡིས། མེ་ཏོག་གི་ཆར་པ་སྤོས་ཀྱི་ཆུ་དང་ཕར་སླ་བསྲེས་ཏེ་གི་བབས་པའི་གི་ཆརཔ། དམྱལ་བའི་མེ་དག་ཨ་ནི་ཆརཔ་དེ་གིས་སྦེ་དམྱལ་བའི་གི་མེ་དེ་ཚུ་ཆིལ་ཆིལ་གསོད་པ་མཐོང་གྱུར་ནས་ཟེར། ཆིལ་ཆིལ་ཟེར་བ་ཅིན་ཚིའུ་ཚིའུ་ཟེར་སྐད་ཅིག་གི་སྒྲ་གི་མིང་ཨིན། ཆིལ་ཆིལ་ཟེར་ག་ལས་ཚིའུ་ཚིའུ་ཟེར། དཔེར་ན་ལས་མར་མེ་ཡོད་ས་ནང་ལུ་ང་བཅས་ཆརཔ་ཅིག་རྐྱབ་ད་ལུ་སྐད་ཅིག་གོ་ནི་ཡོདཔ་སྨོ། ཆིའུ་ཆིའུ་ཆིའུ་ཟེར་ཨ་ནི་སླབ་མས། ཆིལ་ཆིལ་གསོད་པར་མཐོང་གྱུར་ནས། ད་ཨ་ནི་དམྱལ་བའི་གི་མེ་དེ་ཚུ་མེ་ཏོག་གི་ཆརཔ་དེ་གིས་སྦེ་ཏེ་ད་མར་ཆིལ་ཆིལ་གསོད་པ་མཐོང་གྱུར་ནས། དེ་ལས་གློ་བུར་བདེ་བས་ཚིམ་པ། གློ་བུར་དུ་ཟེར་བ་ཅིན་ས་ཌེན་ལི་རང་གི་སེམས་ལུ་ཡང་བདེ་བ་དགའ་སྐྱིད་སྐྱེས་ཞིནམ་ལས་བདེ་བ་ཚིམ་ཏོག་ཏོ་བློ་བག་ཕེབས་ཏོག་ཏོ་སྦེ་འོང་མི་དེ་ག་ཅི་ཨིན་ན་ཟེར་བ་མནོ་བསམ་ཅིག་བཏང་འོངམ་ད་ལུ་སེམས་དམྱལ་རྣམས་ཀྱིས་ཕྱག་ན་པདྨོ་མཐོང་བར་ཤོག། དེའི་སྐབས་སུ་དམྱལ་བའི་གི་སེམས་ཅན་འདི་ཚུ་གིས་འཕགས་པ་སྤྱན་རས་གཟིགས་མཐོང་ཚུགསཔ་ཅིག་འོང་བར་ཤོག་ཟེར་གསུངས་མས། ད་ཨ་ནཱ་ལས་ཕར་སྦེ་ད་འཇམ་པའི་དབྱངས་ལུ་ད་འཇམ་པའི་དབྱངས་ཀྱི་སྐོར་ཨིན་མས། འགྲོ་དང་འཇིགས་པ་བོར་ལ་རིག་པར་མཚུངས་ཤོག། འུག་པའི་ཐོད་དུ་ནི། གང་གི་མཐུ་ཡིས་སྡུག་བསྔལ་ཀུན་བྲལ་དགའ་བའི་ཤུགས་ཕྱིན་ལ། འགྲོ་བ་ཀུན་ནས་ཡོངས་སྐྱོབ་བྱང་ཆུབ་སེམས་དང་བརྩེ་བ་སྐྱེས་གྱུར་པ། གཞོན་ནུ་ཟུར་ཕུད་ཅན་པར་འཇིགས་པ་མེད་པར་བྱེད་པ་ཅི་ཞིག་ཕྱིན་ཟེར། ད་ཨ་ནཱ་ལས་མར་འཇམ་པའི་དབྱངས་ཀྱི་མཐུ་ཡིས་སྡུག་བསྔལ་ཞི་བའི་གི་ཆེད་དུ་ཨིན་པས། ད་ལ་ལུ་ཅིག་གིས་དམྱལ་བའི་གི་སེམས་ཅན་ལ་ལུ་ཅིག་གིས་རྗེ་བཙུན་འཇམ་པའི་དབྱངས་མཐོང་ཞིནམ་ལས་རྗེ་བཙུན་འཇམ་པའི་དབྱངས་མཇལ་ཞིནམ་ལས་དེ་ལས་ཆ་རོགས་མཐོང་མི་འདི་ཚུ་གིས་མཇལ་མི་འདི་ཚུ་གིས་དེ་ལས་མ་མཐོང་མི་གི་ཆ་རོགས་འདི་ཚུ་ལུ་ཡང་འདྲོག་ད། ཝའི་གྲོགས་པོ་ཚུ། ཝའི་ཆ་རོགས་ཚུ། འཇིགས་པ་བོར་ལ་ཟེར་བ་ལས་རང་གི་སེམས་ཁ་ལུ་ཡང་འཇིགས་པ་དང་དངངས་སྐྲག་ཡོད་མི་འདི་ཚུ་ཕར་བཀོ་བཞག། རིངས་པར་ཚུར་ཤོག། མགྱོགས་པ་མགྱོགས་པ་ཚུར་ཤོག། འུག་པའི་ཐོད་དུ་ནི། ང་བཅས་སྡོད་སའི་གི་ས་གོ་འདི་ནང་ལུ། གང་གི་མཐུ་ཡིས་སྡུག་བསྔལ་ཀུན་བྲལ་དགའ་བའི་ཤུགས་ཕྱིན་ཟེར། ད་ཨ་ནི་འབད་ནི་ད་བྱང་ཆུབ་ག་ཅི་ལོ། བྱང་ཆུབ་སེམས་དཔའ་རྗེ་བཙུན་འཇམ་པའི་དབྱངས་གང་གི་མཐུ་དང་ནུས་པ་ལ་བརྟེན་ཏེ་སྡུག་བསྔལ་ཡོད་ཚད་ཐམས་ཅད་བྲལ། དེར་སེམས་དགའ་བའི་ཤུགས་ཀྱིས་སྦེ་ད་ཕར་རྗེ་བཙུན་འཇམ་པའི་དབྱངས་ད་མཇལ་སའི་གི་ས་གོ་འདི་ནང་ལུ་འགྲོ། འགྲོ་བའི་ཀུན་ནས་ཡོངས་སྐྱོབ། བྱང་ཆུབ་སེམས་དང་བརྩེ་བ་སྐྱེས་གྱུར་པ་ཟེར་ག་ལས་འགྲོ་བ་ཀུན་ནས་ཟེར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀུན་ནས་ཡོངས་སྐྱོབ་ཟེར་ག་ལས་སྡུག་བསྔལ་ཐམས་ཅད་ལས་ཡོངས་སུ་སྐྱོབ་དང་། བྱང་ཆུབ་སེམས་དང་བརྩེ་བ་སྐྱེས་གྱུར་པ་ཟེར་ག་ལས་ཨ་ནི་ཁོང་ཚུ་གི་རྒྱུད་ལུ་ཡང་བྱང་ཆུབ་ཀྱི་སེམས་རིན་པོ་ཆེ་དང་། སེམས་ཅན་ཐམས་ཅད་ལ་ཡང་བྱམས་པ་དང་སྙིང་རྗེ་གི་བརྩེ་བ་དེ་ཚུ་སྐྱེ་བར་གྱུར་པ། གཞོན་ནུ་ཟུར་ཕུད་ཅན་འབར་བ་ཟེར་ག་ལས་གཞོན་ནུ་ཟུར་ཕུད་ཅན་ཟེར་བ་རྗེ་བཙུན་འཇམ་པའི་དབྱངས་ཀྱི་མཚན་ཨིན། རྗེ་བཙུན་འཇམ་པའི་དབྱངས་ལུ་མཚན་ལེ་ཤ་ཡོད་པའི་ནང་ལས་གཞོན་ནུ་ཟུར་ཕུད་ཅན་ཟེར་ཞུཝ་ཨིན། གཞོན་ནུ་ཟེར་མི་དེ་ཏེ་ད་16་ལང་ཚོ་དང་ལྡན་པ། ཟུར་ཕུད་ཅན་ཟེར་མི་དེ་ཁོང་གི་དབུ་སྐྲ་དེ་ལུ་ཡང་ཟུར་ལྔ་སྦེ་ཡོད་པའི་ཨ་ནི་འབད་ནི་དེ་གིས་ཁོང་ལུ་ཡང་གཞོན་ནུ་ཟུར་ཕུད་ཅན་ཟེར་རྗེ་བཙུན་འཇམ་པའི་དབྱངས་ལུ་མཚན་དེ་སྦེ་ཞུཝ་ཨིན། ཨ་ནི་གཞོན་ནུ་ཟུར་ཕུད་ཅན་འབར་ཟེར་ག་ལས་ཏེ་གཞོན་ནུ་ཟུར་ཕུད་ཅན་ མེ་ལྟར་འབར་བ། ཏེ་ད་བཞུགས་ཡོད་པ་མཐོང་། འཇིགས་པ་མེད་པར་བྱེད་པ་ཟེར་ཨ་ནི་གིས་འབད་ཞིནམ་ལས་གཞོན་ནུ་གཟུགས་པོ་ཅན་མེ་ལྟར་འབར་བ་རྗེ་བཙུན་འཇམ་པའི་དབྱངས་ཀྱིས་འབད་དམྱལ་བའི་ཁམས་ཀྱི་སྡུག་བསྔལ་ཐམས་ཅད་མེད་པར་བྱེད་པ། ཅི་ཕྱིར་ཕྱིན་ཟེར་ག་ལས་ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་སྡུག་བསྔལ་ཡོད་མི་འདི་ཚུ་ག་ར་རྗེ་བཙུན་འཇམ་པའི་དབྱངས་ཀྱིས་མེདཔ་སོང་མས། ད་ཨ་ནི་འབདཝ་ད་ལུ་ས་ཕྱོགས་གཞན་ཁ་ལུ་ཡང་འཇུག་སྟེ་གི་སྦེ་འགྱོ་དགོཔ་ཅིག་མིན་འདུག། ཅི་ཕྱིར་ཕྱིན། ཁྱོད་ཀྱིས་ལྷ་བརྒྱའི་ཅོད་པན་དག་གིས་ཞབས་ཀྱི་པདྨོ་ལ་མཆོད་ཅིང་། ད་གྲོགས་པོ་ཁྱོད་ཆ་ཁྱབ་ཀྱིས་ད་ང་བཅས་ས་ཆ་འདི་ལས་ཡང་གཞན་ཁ་ལུ་འགྱོ་དགོཔ་མེད། རྗེ་བཙུན་འཇམ་པའི་དབྱངས་ཀྱི་མཐུ་དང་ནུས་པ་ལ་བརྟེན་ཏེ་གི་སྦེ་ང་བཅས་སེམས་ཀྱི་འཇིགས་པ་འདི་ཚུ་ག་ར་མེདཔ་སོང་མས། དེ་འབད་ནི་འདི་གིས་ད་ཁྱོད་ཀྱིས་ཟེར་བ་ཅིན་གྲོགས་པོ་ཁྱོད་ཆ་ཁྱབ་ཀྱིས་གསུངས་མས། ལྷ་བརྒྱའི་ཅོད་པན་དག་གིས་ཞབས་ཀྱི་པདྨོ་ལ་མཆོད་ཅིང་ཟེར་ག་ལས་ད་ལྷ་བརྒྱ་ཅོད་པན་བཏིང་མི་གི་ཅོད་པན་བཅིངས་ཏེ་ཡོད་པའི་གི་དེ་ཚུ་གིས་ད་རྗེ་བཙུན་འཇམ་པའི་དབྱངས་ཀྱི་ཞབས་ཀྱི་པདྨོ་འདི་ལུ་ཡང་ཕྱག་དང་མཆོད་པ་ཕུལ། དེ་ལས་ཐུགས་རྗེས་བརླན་ཅིང་དབུ་ལ་མེ་ཏོག་དུ་མའི་ཚོགས་ཀྱི་ཆར་འབེབས་པ་ཟེར་ག་ལས་ད་ཐུགས་རྗེ་ཟེར་བ་ཅིན་བྱམས་པ་དང་སྙིང་རྗེ་ཆེན་པོ་གིས། བརླན་ཅན་ཟེར་བ་ཅིན་ད་མ་སེམས་ཅན་ལུ་ཡང་མ་གཟིགས་འོངམ་ད་ལུ་ད་སྤྱན་འདི་ཚུ་ག་ཅི་སྨོ་ང་བཅས་ར་ངུ་བའི་སྐབས་སུ་ལུ་སྤྱན་ང་བཅས་ཀྱི་མིག་ཏོ་འདི་ཚུ་ཆུ་གིས་གང་སྟེ་འགྱོ་ནི་ཡོདཔ་སྨོ། ད་ཨ་ནི་འབད་ནི་འདི་གིས་ཐུགས་རྗེས་བརླན་ཅན་ཟེར་བ་ཅིན་བྱམས་པ་དང་སྙིང་རྗེ་གི་དབང་གིས་སྦེ་སེམས་ཅན་ལུ་གཟིགས་འོངམ་ད་ལུ་ཏེ་ཁོང་གིས་ཁོང་ལུ་ཡང་ད་མི་བཟོད་པའི་གི་སྡུག་བསྔལ་ཅིག་བྱུང་བ་དེ་གིས་ད་སྤྱན་འདི་ཚུ་ཡང་མ་སྤྱན་ཆབ་ཤོར་ཤོརཝ་འདྲཝ་སྦེ། དབུ་ལ་མེ་ཏོག་དུ་མའི་ཚོགས་ཀྱི་ཆར་འབེབས་པ་ཟེར་ག་ལས་ད་རྗེ་བཙུན་འཇམ་པའི་དབྱངས་ཀྱི་དབུ་ལུ་ཡང་མེ་ཏོག་ལེ་ཤ་ཅིག་གི་ཆརཔ་བབས། ཁང་བརྩེགས་ཡིད་འོང་ལྷ་མོས་སྟོང་ཕྲག་བསྟོད་དབྱངས་སྒྲོགས་དང་འདི་ལྟོས་ཞེས། ཁང་བརྩེགས་ཟེར་བ་ཅིན་ཟངས་མདོག་དཔལ་རི་དང་འདྲ་བའི་གི་གཞལ་ཡས་ཁང་། ཡིད་འོང་ལྷ་མོ་ཟེར་བ་ཅིན་ད་ཡིད་དུ་འོང་བའི་གི་ལྷ་མོ། ཅི་ཡང་དེ་ལས་སྟོང་ཕྲག་ཟེར་བ་ཅིན་གཅིག་དང་གཉིས་མེན་པར་འབད་ཞིནམ་ལས་སྟོང་ཕྲག། དེ་ལས་བསྟོད་དབྱངས་ཟེར་བ་དེ་ཚུ་གི་བསྟོད་པ་དབྱངས་ཀྱིས་སྒྲོགས་ཞིནམ་ལས་འོ་དེ་དང་ལྡན་པའི་གི་རྗེ་བཙུན་འཇམ་པའི་དབྱངས་དེ་འདྲ་མཐོང་ནས། འཇམ་དབྱངས་དེ་འདྲ་མཐོང་ནས་སེམས་ཉིད་ཅ་ཅོ་འདོན་པར་ཤོག། རྗེ་བཙུན་འཇམ་པའི་དབྱངས་ཨ་ནི་བཟུམ་བཞུགས་ཡོད་པ་དེ་མཐོང་ཞིནམ་ལས་དེ་ལས་སེམས་ཉིད་ཅ་ཅོ་འདོན་པར་ཤོག། དམྱལ་བའི་གི་སེམས་ཅན་དེ་ཚུ་ཅ་ཅོ་འདོན་པར་ཤོག་ཟེར། ཕར་ད་རྗེ་བཙུན་འཇམ་པའི་དབྱངས་ཨ་ནི་སྦེ་བཞུགས་ནུག། ཨ་ཡ་མཇལཝ་མས་ག་ཟེར་ཨ་ནི་བཟུམ་གྱི་འབུ་རུ་སུ་རུ་སྦེ་ད་ཨ་ནི་བཟུམ་གྱི་ཅ་ཅོ་འདོན་པར་ཤོག། དེ་ལྟར་བདག་གིས་རྒྱལ་སྲས་ཀུན་ཏུ་བཟང་ལ་སོགས། དེ་བཟུམ་སྦེ་གོང་དུ་བཤད་པ་དེ་ལྟར་རྒྱལ་སྲས་ཆེན་པོ་ཞི་བ་ལྷ་བདག་གིས་དགེ་བའི་རྩ་བའི་མཐུ་དང་ནུས་པ་ལ་བརྟེན་ནས་ཀུན་ཏུ་བཟང་ལ་སོགས་ཟེར་ག་ལས་ད་ང་བཅས་ཉེ་བའི་གི་སྲས་ཆེན་བརྒྱད་ཡོདཔ་སྨོ་ཤིག། རྗེ་བཙུན་འཇམ་པའི་དབྱངས། ཕྱག་ན་རྡོ་རྗེ། སྤྱན་རས་གཟིགས། ས་ཡི་སྙིང་པོ། སྒྲིབ་པ་རྣམ་སེལ། བྱམས་པ་མགོན་པོ། ཀུན་ཏུ་བཟང་པོ་ཟེར། ད་ཨ་ནི་ད་ཉེ་བའི་སྲས་ཆེན་བརྒྱད་ལྷག་མ་དེ་ཚུ་ནི་ཀུན་ཏུ་བཟང་ལ། བྱང་ཆུབ་སེམས་དཔའ་སྒྲིབ་པ་མེད་ཟེར། བྱང་ཆུབ་སེམས་དཔའ་སྒྲིབ་པ་མེད་སྤྲིན་བདེ་བ་དང་། བསིལ་ཞིང་དྲི་ཞིམ་ངད་ལྡན་ཆར་པ་འབེབས་མཐོང་ནས། སེམས་ཅན་དམྱལ་བ་དེ་དག་མངོན་པར་དགའ་གྱུར་ཅིག། ཨ་ནི་ད་དགེ་བའི་རྩ་བའི་མཐུ་དང་ནུས་པ་ལ་བརྟེན་ནས་ཀུན་ཏུ་བཟང་པོ་རྗེ་བཙུན་བྱམས་པ་མགོན་པོ་དང་ས་ཡི་སྙིང་པོ་སྒྲིབ་པ་རྣམ་སེལ་དེ་ཚུ་ད་ཨ་ནི་དེ་ཚུ་བྱས། དེ་ལས་བརྟེན་ཏེ་གི་སྦེ་ད་རང་གི་རྒྱུད་ལུ་ཡང་བདེ་བ་དང་། དེ་ལས་ཚ་བ་མེད་པའི་གི་བསིལ་ཞིང་། དེ་ལས་དྲི་མ་ཞིམ་པ། དེ་ལས་མེ་ཏོག་གི་ཆར་པ་འབབ་པ་མཐོང་ནས་དམྱལ་བའི་གི་སེམས་ཅན་དེ་ཚུ་དེ་གནམ་མེད་ས་མེད་ཀྱི་སེམས་དགའ་བ་ལུ་ཡང་འགྱུར་ཚུགསཔ་ཅིག་འོང་བར་ཤོག་ཟེར། ད་ཨ་ནི་ཨིན་པས། ད་ཨ་ནེམ་ཅིག་གིས་ད་ངན་སོང་གསུམ་ལུ་ཡང་དམྱལ་བ་ཡི་དྭགས་དུད་འགྲོ་གསུམ་ཡོད་ས་ལས་ད་དམྱལ་བའི་གི་དོན་དུ་ལུ་ཡང་བསྔོ་བཞག་མི་དེ་མཇུག་བསྡུ་ཟེར་ཞུ་ནི། ད་ཨ་ནཱ་ལས་མར་ད་དུད་འགྲོ་གི་ཆེད་དུ་བསྔོ་བ་དེ་ཨིན་པས། དུད་འགྲོ་རྣམས་ནི་གཅིག་ལ་གཅིག། ཟ་བའི་འཇིགས་དང་བྲལ་བར་ཤོག། ད་ཨ་ནི་ཚིག་རྐང་གཉིས་ཀྱིས་དུད་འགྲོ་གི་ཆེད་དུ་ལུ་ཡང་བསྔོ་བཞག་པ་དེ་ཨིན་པས། ཏེ་དུད་འགྲོ་རྣམས་ནི་གཅིག་ལ་གཅིག་ཟེར་དུད་འགྲོ་དེ་ཚུ་ཡང་ཕན་ཚུན་གཅིག་གིས་གཅིག་ལུ་ཡང་ཏེ་ཟ་བའི་གི་འཇིགས་པ་སྡུག་བསྔལ་ཡོད། ཨ་ནི་དེ་ཚུ་དང་བྲལ་ཚུགསཔ་ཅིག་འོང་བར་ཤོག་ཟེར། ད་དུད་འགྲོ་དེ་ཚུ་གཅིག་གིས་གཅིག་ཟ་ནི་ཡོདཔ་སྨོ་ཤིག། ཨ་ནི་གི་ཏེ་འཇིགས་པ་དེ་ཚུ་དང་བྲལ་ཚུགསཔ་ཅིག་འོང་བར་ཤོག་ཟེར། ཏེ་ཨ་ནཱ་ལས་མར་ད་ཡི་དྭགས་ཀྱི་དོན་དུ་བསྔོ་བ། དམྱལ་བ་ཡི་དྭགས་དུད་འགྲོ་ཟེར་ད་ཡི་དྭགས་ཀྱི་ཆེད་དུ། སྒྲ་མི་སྙན་པའི་མི་བཞིན་དུ། ཡི་དྭགས་རྣམས་ནི་བདེ་བར་གྱུར། འཕགས་པ་སྤྱན་རས་གཟིགས་དབང་གི། ཕྱག་ན་འབབ་པའི་འོ་རྒྱུན་གྱིས། ཡི་དྭགས་རྣམས་ནི་ཚིམ་བྱས་ཤིང་། ཁྲུས་བྱས་རྟག་ཏུ་བསིལ་བར་ཤོག་ཟེར་ག་ལས། ད་བྱང་སྒྲ་མི་སྙན་གྱི་མི་བཟུམ་སྦེ་གསུངས་པས། སྒྲ་མི་སྙན་པའི་མི་བཞིན་དུ། ཡི་དྭགས་རྣམས་ནི་བདེ་བར་གྱུར། བྱང་སྒྲ་མི་སྙན་ལུ་ཡང་ད་བཟའ་ནི་འཐུང་ནི་དེ་ཚུ་གནམ་མེད་ས་མེད་ཀྱི་འཇོབ་འཇོབ་སྦེ་ཡོད་དོ་ཨིན་པས། བྱང་སྒྲ་མི་སྙན་ལུ་ཡང་། ད་ཨ་ནི་འབད་ནི་དེ་བྱང་སྒྲ་མི་སྙན་ལུ་ཡོད་པའི་གི་མི་བཟུམ་སྦེ་ད་མ་ཡི་དྭགས་ཀྱི་གནས་སུ་ལྷུང་ཡོད་པའི་གི་ཡི་དྭགས་ཀྱི་སེམས་ཅན་དེ་ཚུ་གིས་ད་བཀྲེས་སྐོམ་གྱི་སྡུག་བསྔལ་ཐམས་ཅད་བསལ་ནས་བདེ་བ་ལུ་ཡང་འགྱུར་ཚུགསཔ་ཅིག་འོང་བར་ཤོག། དེ་བཟུམ་སྦེ་འཕགས་པ་སྤྱན་རས་གཟིགས་དབང་གི། ཕྱག་ན་འབབ་པའི་འོ་རྒྱུན་གྱིས། ཡི་དྭགས་རྣམས་ནི་ཚིམ་བྱས་ཤིང་། ཁྲུས་བྱས་རྟག་ཏུ་བསིལ་བར་ཤོག། དེ་ནས་ད་འཕགས་པ་སྤྱན་རས་གཟིགས། འཕགས་པ་སྤྱན་རས་གཟིགས་དབང་གི་ཕྱག་ལས་མར་འབབ་པའི་གི་ཏེ་ཨོམ། འོ་མ། ཨོམ་ཟེར་སླབ་པའི་འོ་ད་ཞོ། ཨ་ནི་གི་རྒྱུན་དེ་གིས་འབད་ཞིནམ་ལས་ཡི་དྭགས་རྣམས་ནི་ཚིམ་བྱས་ཤིང་། ཡི་དྭགས་དེ་ཚུ་བཀྲེས་པའི་གི་སྡུག་བསྔལ་སྐོམ་པའི་གི་སྡུག་བསྔལ་དེ་ཚུ་ག་ར་བསལ་ཞིནམ་ལས་ཚིམ་ཏོག་ཏོ་སྦེ། ཁྲུས་བྱས་རྟག་ཏུ་བསིལ་བར་ཤོག། དེ་ལས་དེ་ཚུ་གི་ང་བཅས་ར་གཟུགས་ཁམས་དེ་ཚུ་གཟུགས་ཁམས་དེ་ཚུ་ཡང་ཁྲུས། དེ་ལས་དུས་དང་རྣམ་པ་ཀུན་ཏུ་བསིལ་བའི་གི་བསིལ་ཏོག་ཏོ་འབད་ཞིནམ་ལས་ད་ཚ་བའི་གི་སྡུག་བསྔལ་ལ་སོགས་པ་མེད་པ་ད་ཨ་ནི་སྦེ་འོང་ཚུགསཔ་ཅིག་འོང་བར་ཤོག་ཟེར། ད་ཡི་དྭགས་ཀྱི་དོན་དུ་བསྔོ་བ་གི་བསྔོ་བ་དེ་ད་ཨ་ནེམ་ཅིག་གིས་ད་མཇུག་བསྡུཝ་མས་ཟེར་ཞུ་ནི། འོ་ཡ་ད་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་དགོ་ནི་ཨིན་པས། གཞན་ཨ་ཙི་ཅིག་མར་བཏང་ནི་ས་ད་དུས་ཚོད་རྫོགས་སོ་ནུག། འོ་ཡ་ད་དེ་གི་འཕྲོ་མཐུད་དེ་ཏེ་ནངས་པ་མར་ཕུལ་ཞིནམ་ལས་ད་མཇུག་བསྡུ་ཚུགས་པ་ཅིན་ནངས་པ་མཇུག་བསྡུ་གེ་ཟེར་ཞུ་ནི། འོ་ཡ་ད་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ།